གདོང་ལེན་ཚུ་དབང་ཐོབ་ཅི་ནུག་ཡ་མ་གཞི་སྨ་རེ། དབང་མ་མཇུག་མ་རྫོགས་ཚུན་ཚོད་ག་ཡང་བཞེངས་མི་ཆོག། ག་ར་རང་ས་རྩ་བ་ར་བཞུགས། ཨ་ Malaria भएछ? मलेरिया होइन। के? कलेरा। कलेरा अरे? ཨ་ ཁུར་ལྕགས་དང་སྒྲོག་གུ་ལས་བྱས་ནི་མེད། ཤིང་གུ་ལས་མ་གཏོགས། ཡ་ག་ཡིན་ད། ཨ་ཅི་ལེ་ན། ཆུ་ད་གང་དགོ་པས་ས། ཡ་ཡ། ཨ་པ་ཏ་མ་ཀ་ཡ་ཡ། ན། ཡ་ཡ། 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 བེ་ཀོ་ད་ལེ་བེ། བེ་ཀོ་ད་བེ་ཀོ་ད་ཨ་ནི་དེ། ཡམ་ཡམ་ཡམ་ཡམ། ཡ་ཡ་ཡ་ཡ། ཨུ་གི་དུ་ཇི་ཨུ་གི་དུ་ཇི། ཨུ་གི་དུ་ཇི་ཨུ་གི་དུ་ཇི། ཨུ་གི་དུ་ཇི་ན། ང་བཅས་གང་ཡོད། ཨ་ནི་གསུམ། ཨ་ སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཤིང་འབྲལ་བ་མེད་པ་རྣམས་ཀྱི་ཞལ་དུ་ཐིམ་ཙམ་ལས་འདའ་བར་མཛད། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། བླ་མའི་དྲིན་དུ་གྱུར་པའི་བསོད་ནམས་ཀྱིས་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། རྟག་ཏུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སེམས་ཅན་ཐམས་ཅད་ཀུན་གྱི་མགོན་གྱུར་ཅིག། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལྷ། ངན་ལ་མ་ལུས་ཇི་བཞིན་མཁྱེན་གྱུར་པའི། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ། མགོན་པོ་འདིར་ནི་བྱོན་པ་ལ། བདག་ཅག་བསོད་ནམས་དགེ་བ་འདི། བདག་གིས་ཅི་ཞིག་ནས་ཀྱང་། དེ་ནི་དུས་ནི་ ཡ་ཁྱེད་ཀྱིས་ཨ་ནི་ཅ་ལ་འདི་བསྡུ་ད། ཡར་ཐོན་ཡར་ཐོན། ད་རིས་ང་བཅས་ར་ལྷོ་མོན་ཙན་དན་བཀོད་པའི་ཆོས་ལྡན་གྱི་རྒྱལ་ཁབ་ནང་དཔལ་ལྡན་འབྲུག་པའི་ཕ་ཆོས་སྐྱོང་གི་ཐུགས་རྗེ་དང་མི་དབང་མངའ་བདག་རིན་པོ་ཆེ་ཐུགས་རྗེ་བཀའ་དྲིན་ལས་བརྟེན་ང་བཅས་སྨན་ལྗོངས་ཆོས་སྲིད་གཙུག་གི་ནོར་བུ་སྐྱབས་རྗེ་མཁན་ཆེན་ཁྲི་རབས་69པ་དགེ་འདུན་རིན་ཆེན་མཆོག་ང་བཅས་འབྲུག་རྒྱལ་ཁབ་འབངས་མི་སེར་ཁ་རྗེ་བསོད་ནམས་ལས་བརྟེན་ཏེ་བུམ་ཐང་བདེ་བ་ཆེན་པོའི་ཕོ་བྲང་ལས་དབུ་གཙོས་ཏེ་འབྲུག་ཡུལ་གྱི་རྫོང་ཁག་ཀྲོང་གསར་བུམ་ཐང་ཤར་ཕྱོགས་རྫོང་ཁག་ལྔ་སྡེ་ནང་ལུ་གཟིགས་སྐོར་གནངམ་མ་ཚད་སྨིན་བྱེད་ཀྱི་བཀའ་དབང་གྲོལ་བྱེད་ཀྱི་གདམས་ངག་འདི་ཚུ་འགྲོ་བ་མི་མང་ལུ་གང་ལ་གང་འདུལ་གྱི་བྱིན་རླབས་ཁག་གསར་སྤང་རྫོང་ཁག་ནང་ན་ལུ་ཆིབས་བསྒྱུར་གནང་སྟེ་ཁ་ཙ་གཟའ་སྐར་ཕུན་སུམ་ཚོགས་པའི་རྟེན་འབྲེལ་དུས་སྐབས་བཟང་དང་བསྟུན་དགེ་འདུན་གྲྭ་ཚང་ཁོངས་ལས་ཕེབས་བསུ་མཆོད་རྫས་སེར་སྦྲེང་དང་གཞན་པ་རྫོང་ཁག་ལྔ་སྡེ་ལས་དཔལ་ལྡན་འབྲུག་པའི་ཆོས་གཞིས་འབྲུག་པའི་རི་ལམ་རྣམ་གཞག་གི་ཆིབས་བསྒྱུར་གྱི་རིམ་པ་འདི་ཚུ་རྫོང་ཁག་ནང་ལུ་ཕྱག་ཕེབས་གནང་མི་འདི་ཁྱོད་ར་ག་ར་གིས་མཇལ་ས་ཨིན། ལྷག་པར་དུ་ད་རིས་རྫོང་ཁག་མང་ཤོས་ཅིག་འགོ་བཙུགས་ཏེ་གི་སྦེ་སྨིན་བྱེད་ཀྱི་བཀའ་དབང་ཟབ་མོ་མཇུག་གི་བཀྲ་ཤིས་སྨོན་ལམ་བཟུམ་ཅིག་ཆོས་གཞན་པ་རྫོང་ཁག་ནང་ལུ་མ་འགྲིག་པའི་རྟེན་འབྲེལ་འགྲིག་འགྲིག་པ་ལྷག་སྟེ་ཕོག་མི་འདི་བྱིན་རླབས་ཀྱི་ཚན་ཁ་ཤིན་ཏུ་ལས་ཆེཝ་སྦེ་ཁྱོད་ར་ཁ་རྗེ་བསོད་ནམས་སྦོམ་བྱུང་ཡི་ཟེར་ཞུ་ནི། ལྷག་པར་དུ་ད་རིས་སྐྱབས་རྗེ་མཁན་ཆེན་རིན་པོ་ཆེ་རྡོ་རྗེ་འཆང་གི་ཁྲི་ཐོག་ལུ་བཞུགས་ཏེ་གི་དད་པའི་གཏེར་ལུ་ཞལ་མཇལ་གསུང་ཐོས་འགྲོ་བ་མི་མང་ལུ་ཁྱོད་ར་ག་ར་སྐལ་བ་བཟང་པོའི་གསོལ་བ་དང་སྨོན་ལམ་འཐབ་ནི་གི་དུས་སྐབས་བཟང་པོའི་ཉིནམ་ད་རིས་ཤར་ཡི་ཟེར་ཞུ་ནི། འདི་དང་གཅིག་ཁར་ལས་རིམ་དང་པ་འདི་གཞན་པ་རྫོང་ཁག་ལྔ་སྡེ་ལས་དྲག་ཤོས་རྫོང་བདག་གིས་སྐྱབས་རྗེ་མཁན་ཆེན་རིན་པོ་ཆེ་དང་མཚན་སློབ་མཆོག་དབུ་གཙོས་པའི་གི་ཆིབས་བསྒྱུར་གནང་མི་ཚུ་ལུ་བྱོན་པ་ལེགས་སོ་ཞུ་ནི། ད་ད་རིས་ཞབས་དྲུང་མཁྱེན་བརྩེ་རིན་པོ་ཆེ་ཤར་ཕྱོགས་རྫོང་ཁག་གཟིགས་སྐོར་གནང་སྟེ་སྦེ་ང་བཅས་རྫོང་ཁག་ནང་ལུ་ཕེབས་ཅི། མི་དབང་མངའ་བདག་རིན་པོ་ཆེ་དང་ཞབས་དྲུང་མཁྱེན་བརྩེ་རིན་པོ་ཆེ་གི་ཐུགས་རྗེ་ལས་རྗེ་རིན་པོ་ཆེ་དབུ་འོག་རྒྱལ་བ་མ་གཟིགས་པར་ང་བཅས་རྫོང་ཁག་ནང་ལུ་ཞབས་བཅགས་ཏེ་བྱོན་གནང་སྟེ་ང་བཅས་གྲྭ་ཚང་མི་སེར་ང་བཅས་གཞུང་གཡོགཔ་ཚུ་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལ་བརྒལ་ལུང་ཕུག་འདི་སྦེ་ཏེ་ཕར་སྤུ་ན་ཁ་རྫོང་ཁག་ནང་ཚུད་ཚུད་ཏེ་མཇུག་འདི་འབད་དེ་འབད་རུང་ཏེ་རྗེ་མཁན་རིན་པོ་ཆེ་མཇལ་ནི་ཐོབ་པ་ལུ་ཏེ་དཀའ་ལས་ཚ། ཏེ་ད་རིས་ནངས་པ་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་གོང་འཕེལ་ཡར་རྒྱས་དང་འཁྲིལ་ཏེ་སྦེ་ཏེ་ཞབས་རྗེ་རིན་པོ་ཆེ་ཏེ་ནཱ་ཏེ་གཞལམ་སྒང་རྫོང་ཁག་ནང་ལུ་བྱོནམ་མ་ཚད་ཏེ་ཉིནམ་གཉིས་གཉིས་གསུམ་གསུམ་ལས་ཏེ་ནཱ་ཏེ་དབང་གནང་སྟེ་སྦེ་ཏེ་ང་བཅས་ར་མི་སེར་ལུ་ཏེ་གནམ་མེད་ས་མེད་ཏེ་སྐུ་མ་གཟིགས་པར་སྦེ་ཏེ་ཉིནམ་གཉིས་གཉིས་གསུམ་གསུམ་དེ་རིང་ནཱ་དབང་གནང་སྟེ་སྦེ་བཞུགས་ནི་གི་གོ་སྐབས་ཐོབ་སྟེ་སྦེ་ང་བཅས་ར་མི་སེར་ཏེ་གནམ་མེད་ས་མེད་ཀྱི་གི་བསོད་བདེ་བསོད་ནམས་སྦོམ་མས་ཟེར་མནོ་ཡི། ག་ར་ལུ་ཁ་གསལ་ཏེ་གི་སྦེ་ཞུ་ནི། ད་རེས་གཞལམ་སྒང་རྫོང་ཁག་ནང་བཞུགས་མི་བླམ་གནས་བརྟན་གྱིས་དབུ་གཙོས་ཏེ་སྦེ་རབ་སྡེ་གྲྭ་ཚང་དམངས་དང་ཏེ་གཞུང་གི་ཕྱག་ལཱ་མཛད་མི་དྲག་ཤོས་རྫོང་དང་དྲག་ཤོས་ཁྲིམས་དཔོན་གྱིས་དབུ་གཙོས་ཏེ་སྦེ་ཏེ་གཞུང་གི་ལས་ཁུངས་ཆ་མཉམ་དེ་ཁར་ལུ་སློབ་གྲྭ་ཏེ་རྒཔོ་སྤྱི་མི་ཚོང་པ་མི་སེར་ཆ་མཉམ་ལུ་ང་གིས་གྲྭ་ཚང་ལྷན་ཚོགས་ཀྱི་ཧོངས་ལས་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་འབྲུག་ཤར་དབུས་ཀྱི་རྫོང་ཁག་ཚུ་ནང་ཆོས་དོན་གཟིགས་སྐོར་ལུ་བྱོན་དགོ་པའི་སྐོར་ལས་དུམ་གྲ་ཅིག་ཞུ་ནི། དང་ནང་འདི་ཁར་ལུ་ང་བཅས་གྲྭ་ཚང་ལྷན་ཚོགས་ཀྱི་ཧོངས་ལས་གྲྭ་ཚང་ལྷན་ཚོགས་ཀྱི་སྲིད་བྱུས་དགོངས་བཞེད་འདི་ཚུ་ག་ར་གཅིག་ཁར་མཐུན་ཏེ་གི་སྦེ་སྐྱབས་རྗེ་རྗེ་མཁན་རིན་པོ་ཆེ་དགེ་འདུན་གྲྭ་ཚང་ལྟེ་བ་གི་ཕྱག་ལཱ་མང་དགུང་ལོ་མཐོ་འབད་རུང་སྐུ་འོ་བརྒྱལ་བ་ལུ་མ་གཟིགས་པར་མི་མང་དང་གྲྭ་ཚང་གི་བར་ན་ཁོ་གི་ཏེ་འབྲེལ་བ་འདི་གི་སྐོར་ལས་ཆོས་དོན་གྱི་གཟིགས་སྐོར་ལུ་ཕེབས་གནང་གནངམ་ཨིན། ཏེ་འདི་ད་རེས་ང་བཅས་ནཱ་གཞལམ་སྒང་གི་རྫོང་ཁག་འདི་གི་ང་བཅས་གཟིགས་སྐོར་གྱི་ལས་རིམ་འདི་ཏེ་གཞལམ་སྒང་རྫོང་ཁག་ནང་ལས་མཇུག་བསྡུཝ་ཨིན། ཏེ་ང་བཅས་གྲྭ་ཚང་འདི་ད་རེས་ནངས་པ་གཞུང་གི་ལམ་ལུགས་གསརཔ་ཅིག་བཟོ་སྟེ་སྦེ་གྲྭ་ཚང་དང་མི་སེར་གྱི་བར་ན་ཁོ་ལུ་གྲྭ་ཚང་གིས་མི་སེར་ལུ་ག་དེ་སྦེ་མཛད་པས་ན་མི་སེར་གྱིས་གྲྭ་ཚང་ལུ་ག་དེ་སྦེ་ཕྱག་ཞུ་ཡི་ན་འདི་ང་བཅས་ཀྱིས་ཞུ་མ་ཞུ་མི་ག་ར་གིས་མཁྱེན་ས་ཨིན། འདི་འབདཝ་ལས་བརྟེན་ཏེ་སྦེ་ང་བཅས་གྲྭ་ཚང་དང་མི་མང་གི་བར་ན་ཁོ་གི་འབྲེལ་བ་ལེགས་ཤོམ་སྦེ་ཡོད་མི་འདི་ཚུ་དོ་རུང་ནཱ་ལས་ཕར་ར་འབད་རུང་ང་བཅས་ར་གིས་བདག་འཛིན་འབད་དེ་ཡུམ་ཁོང་ང་བཅས་ཀྱི་ཕམ་འདི་ཚུ་གི་སྐབས་ལུ་ཏེ་བདག་འཛིན་འབད་དེ་སྦེ་གྲྭ་ཚང་གིས་མི་མང་དང་འབྲེལ་བ་མི་མང་གིས་གྲྭ་ཚང་ལུ་དད་པ་དང་མོས་གུས་གུས་ཞབས་འབད་ནི་འདི་ཚུ་སྲོལ་ལེགས་ཤོམ་སྦེ་ཡོད་མི་འདི་ཚུ་ཕམ་ཚུ་གིས་ང་བཅས་ལག་པར་རྩིས་སྤྲོད་བཞག་མི་འདི་ང་བཅས་ཀྱིས་ཨ་ནི་བདག་འཛིན་འབད་དེ་ང་བཅས་བུ་ཚ་ཚུ་གི་ལག་པ་ལུ་ང་བཅས་སྒྲིག་ལམ་ཆོས་གསུམ་འདི་ཚུ་ལེགས་ཤོམ་སྦེ་ཡུན་རིངམོ་སྦེ་ཏེ་བསྐལ་པ་ལས་བསྐལ་པའི་གི་བར་དུ་ང་བཅས་རྒྱལ་ཁབ་འདི་ནང་ལུ་ཆོས་ཀྱི་བསྟན་པ་འདི་མི་ཉམས་ནི་གི་དོན་དག་ལུ་ཏེ་རྗེ་མཁན་རིན་པོ་ཆེ་གིས་ཁྱེད་ལུ་བཀའ་དབང་གནང་བཀའ་ཆོས་གནང་དབང་ལུང་ཁྲིད་འདི་ཚུ་ག་ར་གནང་མི་གི་དོན་དག་ངོ་མ་འདི་ཨ་ནི་ཨིན་ཟེར་ཞུ་ནི། ཏེ་ང་བཅས་ར་དབང་ཞུ་མི་གི་ཏེ་སློབ་མ་འདི་ཚུ་གིས་འབད་རུང་དབང་གི་དམ་ཚིག་ཟེར་རུང་ལག་ཐེབས་སྦེ་ག་ནི་འབད་དགོཔ་མེད། ཧེ་མ་ང་བཅས་ར་གི་ཡོད་མི་སྲོལ་ལེགས་ཤོམ་འདི་ཏེ་ཕྱག་ཕྱིད་ལེགས་ཤོམ་སྦེ་ཞུ། ང་བཅས་རྫོང་གཞིས་འདི་ཁ་གི་གྲྭ་ཚང་འདི་ཡོད་རུང་བཏུབ་མེད་རུང་བཏུབ་མནོ་ཡི་མནོ་བསམ་མ་བཏངམ་ང་བཅས་གྲྭ་ཚང་འདི་མེད་པ་ལུ་ཏེ་སྐུ་ལས་ར་ང་བཅས་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་གྲྭ་ཚང་དགེ་འདུན་ལས་བརྟེན་ཏེ་མ་གཏོགས་ལམ་གཞན་ཁ་ལུ་ཐབས་ག་ནི་མེད། འདི་འབདཝ་ལས་བརྟེན་ཏེ་ང་བཅས་གྲྭ་ཚང་ཆོས་ཕྱོགས་འདི་ཨིན་ཅི་མིན་ཅི་དགོ་མནོ་ཡི་གི་མནོ་བསམ་བཏང་སྟེ་སྦེ་ཏེ་སྔ་རོ་ལྷགཔ་ཅིག་འབད་ནི་ཏེ་རང་ལས་ནི་ཕ་དུས་བུ་དུས་ལས་འགོ་བཟུང་སྟེ་སྦེ་ཏེ་སློབ་སྟོན་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་འབད་དགོ་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ད་རིས་ང་བཅས་ཕར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། ལས་རིམ་གསུམ་པའི་གི་སྙན་ཞུ་འདི་ཚེ་སློབ་མཆོག་གིས་ཆོས་སྡེ་མི་མང་ཡོངས་ལུ་ད་རིས་བཀའ་དབང་གནང་དགོ་མི་གི་ལྷ་ཡི་ངོས་འཛིན་ཁྱོད་ར་སློབ་མ་ཚུ་གིས་དད་པ་མོས་གུས་བསྐྱེད་ཞིནམ་ད་ལས་དབང་གི་བྱིན་རླབས་ཐོབ་དགོ་མི་གི་རྒྱུ་མཚན་འདི་ཚུ་རྒྱས་ཤིང་རྒྱས་པ་སྦེ་གསུང་གནང་ནི། རྫོང་ཁག་འདི་ནང་ལུ་དགོན་པ་གཞལམ་སྒང་གི་གྲྭ་ཚང་གི་བླ་མ་གནས་བརྟན་དང་བླ་སློབ། དེ་མ་ཚད་གཙུག་ལག་ཁྲིམས་དཔོན་ཁྲིམས་སྲུང་འགག་པ་དེ་ལས་ཚོང་པ་མི་སེར་ང་བཅས་རྫོང་ཁག་སོ་སོ་གི་གཞུང་གཡོག་པ་རྫོང་བདག་ཁྲིམས་དཔོན་གྲྭ་ཚང་དེ་ལས་དེ་གི་མཐའ་འཁོར་གྱི་ཚོང་པ་ཆ་མཉམ་གྱི་ཁ་ཐུག་ལས་སྐྱབས་རྗེ་རིན་པོ་ཆེ་ནཱ་ལས་ཚུར་བྱོན་ཏེ་གིས་ཏེ་མི་སེར་ཡོངས་ལུ་ཏེ་བཀའ་དབང་ཅིག་གནང་ནི་གི་དུས་ཚོད་ཐོབ་པ་ཅིན་ལེགས་ཤོམ་འོང་ནི་མས་ཟེར་ཐེབས་པ་གནང་སྟེ་ཏེ་དགོངས་སྐོར་ཚུ་གཞུང་ལུ་དགོངས་སྐོར་ཚུ་གཞུང་ལས་དེ་བཟུམ་སྦེ་གྲ་སྒྲིག་མཛད་དེ་གིས་ཏེ་བྱོན་གནང་སྟེ་འདུག། ཏེ་ང་བཅས་ཆ་མཉམ་གྱི་ཁ་ཐུག་ལས་ཏེ་ཐུགས་གསོ་ཐུགས་གསོ་ཏོག་ལེགས་ཤོམ་ཨིན་མས་ཟེར་ཞུ་ནི། མ་གཞི་ད་སྐྱབས་རྗེ་རིན་པོ་ཆེ་ང་བཅས་ར་སྔོན་ལས་འབད་བ་ཅིན་ཏེ་དང་པ་གྲྭ་ཚང་གི་ཕྱག་འགན་མ་ཏེ་དེ་ལས་ནཱ་ལས་ཚུར་ཐེབས་སྦེ་བྱོན་མི་གི་ལུགས་སྲོལ་མི་འདི་ར་འབད་ས་ཅི་རུང་ད་ད་རེས་ནངས་པ་ཏེ་ ཏེ་རྒྱལ་ཁབ་འདི་ཡང་གོང་འཕེལ་སོང་། སྲིད་བྱུས་དང་བསྟུན་ཏེ་ཏེ་ང་བཅས་ར་མི་སེར་ཚུ་ཆ་མཉམ་ལུ་ར་ཆབ་སྲིད་འདི་གི་ཏེ་ད་དུས་ཅི་གི་ལོ་ནང་ལུ་སྐྱབས་རྗེ་རིན་པོ་ཆེ་ཁོ་ར་སྐུ་ན་གཞོན་གྲྭ་ཚང་གི་ཕྱག་ལཱ་མ་གནང་ར་ད་ས་ཅིག་ཏེ་ང་བཅས་འབྲུག་རྒྱལ་ཁབ་ཀྱི་ནང་གི་མི་སེར་ཆ་མཉམ་ཆ་ལུ་མཛད་གནང་མི་འདི་ཏེ་ང་བཅས་ར་ག་ར་ཏེ་དམ་ཆོས་དང་བློ་ཆོས་ཀྱི་བཟོ་བཟོ་མེན་པར་ཕ་དང་ཨ་མ་འདི་ཚུ་གིས་ཁོ་ར་གི་ལམ་སྟོན་དང་བསྟུན་ཏེ་ར་ཏེ་སོ་སོ་གི་ཆོས་ཅིག་ཨིན། ཏེ་དེ་འབདཝ་ལས་བརྟེན་ཏེ་ད་རེས་བླ་མ་ཁོ་ར་གི་ཏེ་ཐུགས་བཞེད་བཀའ་བབས་ལུང་བསྟན་དང་བསྟུན་ཏེ་ང་བཅས་རྒྱལ་ཁབ་འདི་ནང་ལུ་ཏེ་ཆོས་འཁོར་འདི་གིས་སྤེལ་ཚུགས་པ་ཅིན་དང་པ་འདི་ང་བཅས་ར་འབྲུག་རྒྱལ་ཁབ་འདི་བཀའ་དྲིན་ཆེ་ཤོས་འདི་ཏེ་ངག་དབང་རྣམ་རྒྱལ་ཁོ་ར་ཨིན། གཉིས་པ་འདི་ང་བཅས་ར་ཚུ་གིས་གསོལ་བ་འདེབས་པའི་གི་ཡུལ་འདི་མ་ནོར་ཅིག་ཡོད་པ་ཅིན་ཏེ་དེ་དང་བསྟུན་མི་གི་ཐུགས་རྗེ་གཟིགས། དེ་ལས་བརྟེན་ཏེ་གིས་ཏེ་ད་རེས་ཀྱི་ཆོས་འཁོར་འདི་ཏེ་ལྷག་པར་དུ་ཏེ་ད་རེས་ནཱ་གྲྭ་ཚང་གི་བླ་མ་གནས་བརྟན་གྱི་དབུ་གཙོས་ཏེ་ད་རེས་ཏེ་ཆོས་འཁོར་འདི་གི་བཀའ་བབས་ལུང་བསྟན་སྐྱབས་རྗེ་རིན་པོ་ཆེ་ཁོ་ར་ལུ་ཕུལ། ད་ཏེ་ད་རེས་ཞབས་ཀྱིས་བཅགས་བྱུང་ནས་ད་ལྟོ་གཏོང་བ་འདི་ཏེ་ཞུ་དགོ་ཟེར་གསོལ་བ་བཏབ་པ་ལས་བརྟེན་ཏེ་གིས་ད་རེས་ཀྱི་གཏོང་བ་འདི་ཞབས་ཀྱིས་བཏང་ནི་ཚང་བ་ཨིན་ཟེར་ཞུ། ད་གཙོ་བོ་ང་བཅས་ར་དབང་ཞུ་མི་ཆ་ཁྱབ་ཀྱི་ཁ་ཐུག་ལས་ཨིན་ས་ཅིག་རུང་ཏེ་དང་པ་དབང་ཟེར་མི་འདི་ལྷ་ངོ་ཤེས་དགོ། ལྷ་ངོ་མ་ཤེསཔ་འདྲ་ས་ཅིན་དབང་ཞུ་ཡི་ཟེར་སླབ་རུང་ལྷ་དང་བླ་མ་གཉིས་ངོ་མི་ཤེས། ཏེ་དེ་ལས་བརྟེན་ཏེ་གིས་དང་པ་ངག་དབང་རྣམ་རྒྱལ་གྱི་ཚང་བ་ཨིན། ཏེ་དེ་འབདཝ་ད་ཏེ་དང་པ་དབང་གི་ལྷ་འདི་ངོ་ཤེས་ནི་ཅིག། གཉིས་པ་དབང་ཞུ་ཐངས་འདི་ང་བཅས་ར་དོན་སྣ་གཞན་གྱི་འགྲོས་བཟུམ་སྦེ་ཏེ་སྐུ་གྲུབ་ཤུགས་དང་བསྟུན་ནི་དང་གྲུབ་ཐོབ་དང་བསྟུན་ནི་ཐོབ་ནི་འདི་ཏེ་དེམ་རྩ་ལས་མེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཆོས་འདི་མ་པ་བྱིན་རླབས་ཀྱི་སྒོ་བསམ་གྱིས་མི་ཁྱབ་པ་ཅིག་ཨིན། ཨིན་ཏེ་ར་འབད་ས་ཅིག་རུང་བྱིན་རླབས་ཟེར་མི་འདི་མོས་གུས་ལས་བརྟེན་འགྱོ་ནི་མ་གཏོགས་གང་བྱུང་མང་བྱུང་སྦེ་བྱིན་རླབས་ལེན་ཙམ་ཅིག་གིས་ཐོབ་ནི་གི་དབང་ཅིག་མེན། ཏེ་དེ་འབདཝ་ད་དང་པ་ང་བཅས་ར་རྒྱལ་ཁབ་ཀྱི་ཆོས་ལུགས་ཀྱི་རྒྱལ་ཁབ་ཨིནམ་ལས་བརྟེན་ཏེ་གིས་ཡུན་རིང་བཞག་གི་ནཱ་བྱོན། ནཱ་བྱོན་པའི་དུས་ཚོད་ཏེ་དང་པ་དབང་གི་ལྷ་འདི་ངོ་ཤེས་ནི་ཅིག། གཉིས་པ་དབང་ཞུ་བའི་ཁ་ཐུག་འདི་ཁར་ཆུ་ཚོད་གཉིས་དེ་གསུམ་དེ་ཅིག་སེམས་མ་ཡེངས་པར་བླ་མ་དང་ལྷ་འདི་ལྷ་གཉིས་གཉིས་སུ་མེད་པར་བསྒོམ་སྟེ་ཏེ་མོས་གུས་ཚད་མེད་པ་ཅིག་སྐྱེཝ་འདྲ་ས་ཅིན་དེ་ལས་བརྟེན་ཏེ་གིས་དབང་ཟེར་མི་འདི་ཐོབ་ནི་མ་གཏོགས་དེ་མ་ཡིན་པའི་ང་བཅས་ར་ག་ཐོབ་གྲུབ་ཐོབ་རྐྱབ་སྟེ་རྐྱབ་སྟེ་གིས་དབང་རྫས་ཀྱི་བུམ་པ་གཏོར་མ་ཐོད་པ་ལ་སོགས་པ་སྒོ་ལ་ཏེ་སྦོམ་ཅིག་ཡོད་མི་བྱིན་རླབས་དེ་དེ་ར་བསྟུན་ཏེ་སྦོམ་ཅིག་ར་འགྱོ་ནི་ཨིན། མོས་གུས་འདི་ཆུང་ཀུ་ཅིག་ལས་མེན་བྱིན་རླབས་དེ་དེ་ར་བསྟུན་ཏེ་ཆུང་ཀུ་ཅིག་ལས་འགྱོ་རྐྱབ་མི་ཨིན། མོས་གུས་མ་པ་ལས་སྐྱེ་མ་ཤེས་པར་ཨ་རུ་འུ་རུ་བཏང་སྟེ་འགྱོ་ཙམ་ཅིག་ལུ་ཏེ་གསང་སྔགས་ཀྱི་ནུས་པ་ཆུང་ཀུ་ཅིག་ཐོབ་ནི་མ་གཏོགས་དབང་ཇི་བཞིན་པ་མི་ཐོབ། ཏེ་དེ་འབདཝ་ད་ད་ང་བཅས་ར་མི་སེར་སྤྱིར་བཏང་གི་ཁ་ཐུག་ལས་ཆོས་འདི་ལུ་དད་པ་སེམས་བསྐྱེད་བླངས་ཏེ་ནཱ་བྱོན་པ་མ་ཅིན་དེ་དང་ཅིག་མ་འགྲོ་བ་ཅིན་ཆེན་པོ་གིས་མཐོང་ནི་ཆུང་བ་གིས་བརྩི་ནི་དེ་ལུ་བརླག་སྟོར་སོང་ནི་གི་ཉེན་ཁ་ལེ་ཤ་ཡོད། ཏེ་དེ་དང་ཅིག་ལེགས་ཤོམ་སྦེ་འབད་ཤོམ་འདྲ་ས་ཅིན་དེ་བརླག་སྟོར་མི་སོང་། ཏེ་དེ་བཟུམ་སྦེ་དབང་འདི་མ་ཐོབ་པར་ཡོད་མི་འདི་གིས་ལོགས་སུ་གཏོང་སྐབས་ག་ནི་ཡང་མིན་འདུག། ང་བཅས་ཀྱི་རྒྱལ་ཁབ་འདི་ནང་གི་འགྲོ་ལུགས་འདི་རུ་ངོ་མ་འདི་བདག་གིས་འབད་རང་དབང་རང་བཙན་དུ་སྡོད་ནི་གི་ཐབས་དེ་ར་ལ་གཙོ་བོ་བསྟེན་ཚུགས་འདྲ་ས་ཅིན་སྔོན་ལས་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་འདི་ནང་གི་ཆོས་དང་ངོ་མ་འདི་ར་ལ་ཁ་དང་ཚིག་གིས་མ་ཐུབ་པ་ལས་བརྟེན་ཏེ་གིས་ད་རེས་ཕ་མ་གིས་ག་དེ་མི་གི་བུ་ཚ་གིས་མཛད་དེ་གིས་ཡུན་རིང་པོའི་ལོ་བསྐལ་པ་ནས་བསྐལ་པའི་བར་དུ་གནས་དགོ་མི་གཙོ་བོ་ར་ང་བཅས་ར་ཁ་དང་ཚིག་གི་འགྱུར་ལྡོག་གིས་མ་ལོག་པར་གོང་མ་འོག་མ་བླ་མ་དང་སློབ་མ་ཕ་མ་དང་བུ་ཚ་རྒན་ཤོས་དང་གཞོན་ཤོས་ཀྱི་ཏེ་འགྲོ་ལུགས་སྡོད་ལུགས་འདི་ཚུ་མ་ཉམས་པར་ཕ་མ་ག་དེ་མི་གི་བུ་ཚ་གིས་མཛད་ནི་ཡིན། ཏེ་ང་བཅས་དབང་གི་དམ་ཚིག་ཟེར་བའི་དེ་ལས་ལྷག་པ་གསུང་དགོཔ་གང་ཡང་མེད། ཡིད་བཞིན་གྱི་ནོར་བུ་རིན་པོ་ཆེ་དང་ཚིག་ཚོམ་དྲུག་གི་སྒོ་ནས་མཚུངས་པ་ལས་ཀྱང་ཆེས་ལྷག་པའི་ཕྱིར་མི་ལུས་རིན་པོ་ཆེ་ཞེས་གྲགས་ཏེ་ཡིད་བཞིན་གྱི་ནོར་བུ་ནི། ཇི་ལྟར་དུ་མཁྱེན་ཡང་ཚིག་འདིར་དབྱེ་བ་དོར་བ་ཙམ་དུ་ཟད་ལ། མིའི་ལུས་རྟེན་འདི་ཉིད་ཐོབ་ཕྱིར་ན། ཚེ་འདི་ཉིད་ལ་འཁོར་བ་སྐྱེ་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་སྐྱོབ་ནས་རྣམ་མཁྱེན་གཏན་གྱི་བདེ་བ་ཐོབ་པའི་བྱང་ཆུབ་ཀྱི་གོ་འཕང་ཐོབ། མངོན་མཐོ་མཆོག་བརྙེས་པ་དང་དེ་ལྟར་མ། གང་ཞིག་ཐོབ་ནས་སྐྱེ་བའི་རྒྱ་མཚོ་མཐའ་བཅད་དེ་བྱང་ཆུབ་མཆོག་གི་ས་བོན་བདེ་བ་ཅན་གྱི་ཡིད་བཞིན་ནོར་བུ་ལས་ཀྱང་ཡོན་ཏན་ཆེས་ལྷག་པའི་མི་ཉིད་དེ་ཉིད་སྲིད་ཞིའི་འབྲས་བུ་མེད་པ་སྟེ། ཅེས་གསུངས་པའི་མིའི་ལུས་རྟེན་འདི་ཉིད་མིན་པ་རྟེན་གཞན་ལ་འཚང་རྒྱ་བའི་ནུས་པ་མེད་ཅིང་། རྟེན་འདི་ལ་ཡང་གང་ཟག་སོ་སོའི་བློ་སྟོབས་ཆེ་ཆུང་གི་སྒོ་ནས་ཆུང་བ་ལ་ལྷ་མིའི་བདེ་འབྲས། འབྲིང་ལ་ཞི་བ་ཉན་རང་གི་བྱང་ཆུབ་ཐོབ་པའི་མི་ཡིན། གང་ཡིན་པའི་ལམ་གྱི་ལྷ་དང་ཀླུའི་མི་ཉིད་ལྷ་མིན་དང་ཁ་ཅིག་རིན་ཆེན་མིའམ་ཅི་དང་སོགས་ཀྱིས་ནི། ཞེས་གསུངས་སོ། དེས་ན་གང་ཡིན་སྙིང་རྗེའི་མཐུ་སྟོབས་ཁྱད་པར་ཅན་ལས་གྲུབ་པའི་ལུས་རྟེན་ཡིད་བཞིན་གྱི་ནོར་བུ་ལྟ་བུ་དེ་ཉིད་རྒྱུ་འབྲས་དང་གསུམ་གང་ལ་བསམ་ཀྱང་ཤིན་ཏུ་ཤེས་པར་དཀའ་བ་མ་ཟད། དེ་སྐད་མ་ཡིན་དབང་གིས་དེ་ལྟ་བུའི་ཆོས་ཅན་ཡིན་ཀྱང་ཡིན་པས་ཀྱང་དེ་ཉིད་ཀྱི་རྐྱེན་ཟད་ནས་རིགས་དྲུག་འཚོ་བའི་ཐབས་ལ་འབད་པར་བྱ་སྟེ་དེ་སློབ་དཔོན་ངག་གི་དབང་ཕྱུག་གྲགས་པའི་ཞལ་སྔ་ནས། འཁོར་བ་སྲོག་ལས་དཔག་ཏུ་མེད་ཅེས་གསུངས་པའི་གཞན་གསུམ་གྱི་ལོག་འདྲེན་གྱི་བསམ་པ་ཡིན་པས། ཕྱི་རྐྱེན་གྱི་ངེས་པ་ཡོད་པའི་ཕྱིར་འཚོ་བའི་ཐབས་དང་ལྡན་པའི་མི་རྒྱུད། རང་རེ་འཛམ་བུ་གླིང་པ་འདི་ཉིད་ལས་ཀྱི་ས་པ་ཡིན་པའི་ཕྱིར་དགེ་ཆོས་ལྡན་དང་མི་ལྡན་པའི་དབང་ལས། དེ་ཡང་མ་ངེས་པའི་མཐའ་ཅན་ཡིན་པས་སྲོག་བསླུ་བ་དང་སྤྱི་བོར་འདོན་པ་ལམ་འཕྲང་གཅོད་པ། བསམ་པ་སྒྲུབ་པ་གནས་པ་ལ་སྨན་དང་བསྟེན་པ་ལ་ཟས་བཅུད་སྦྱིན་པ་ལ་སོགས་པ། ཐམས་ཅད་དུ་མཚན་ཉིད་ཐེག་པ་ནས་བསྟན་པ་རྣམས་རྒྱུ་འབྲས་རྟེན་འབྲེལ་གྱི་འཇུག་ལྡོག་ཁོ་ན་ལས་བརྩམས་ཏེ་གསུངས་པ་ཡིན། རིང་བའི་མཐའ་གསུམ་ཡིན་ལ་ད་ལམ་འདིར་ཁྱེད་རྣམས་ལ་གདམས་པ་བྱ་བ་ནི། ཐུན་མོང་མ་ཡིན་པ་སྟེ་འདི་ནི་རྒྱུ་མཚན་ཉིད་ཐེག་པ་ལས་ཁྱད་པར་དུ་ཐབས་མཆོག་ཏུ་བསྔགས་པ་འདི་ཡིན་ལ། ཐབས་མཆོག་འདི་གསང་སྔགས་རྡོ་རྗེ་ཐེག་པའི་ཁྱད། ཤིན་ཏུ་བསམ་པ་སྤྱོད་པའི་དགའ་སྦྱོར་བ་ཀུན་ལྡན་རེག། སྐད་ཅིག་ཞབས་ཀྱི་ཟིལ་དུ་ཀུན་ལྡན་རྒྱུ་ཡི་གནས་གཅིག་པུ་བརྟན་པ་ཡུན་རིང་གནས་པ། བརྟན་པ་འཛིན་པའི་སྐྱེས་བུ་རྣམས་སྐུ་ཚེ་དགེ་བའི་དཔལ་འབྱོར། སྤྱན་སྔར་ཕྱིན་པ་དེ་ཡི་ནི་སྐུ་ཉིད་སེང་གེ་ལྟར་གྱི། གྲགས་པ་ཆེ་བ་ས་ནི་སུ་ཆེ་བསྟན་ཏེ། གྱུར་ཅིག། འགྲོ་བའི་སྡུག་བསྔལ་མེད་པའི་ཕུགས་བདེ་བ་ཐམས་ཅད་འབྱུང་། བསྟན་པ་ཉིད་དང་འཁོར་འདས་བཀྲ་ཤིས་ཤིང་ཡུན་རིང་གནས་གྱུར་ཅིག། དེ་ཡང་ཇི་སྐད་དུ་བསོད་ནམས་ཐམས་ཅད་ཀྱང་ཡིད་བཞིན་པའི་ཆོས་ལ་རབ་ཏུ་གནས། ཞེས་གསུངས་པ་ལྟར་བཟང་ངན་གྱི་སྤྱི་ལྡོག་གཤིས་ལ་མ་གྲུབ་པའི་རྐྱེན་གྱིས་རྒྱུ་ན་རྐྱེན་ཡང་རྒྱུ་དུ་གྲུབ་པའི་ཁྱད་པར་ཀུན་ནས་རྣམས། རྐྱེན་གྱིས་རྐྱེན་གྱིས་ཇི་བཞིན་དུ་འགྱུར་ལ། དེ་ཕྱིར་ཆོས་ཀྱི་རིགས་དྲུག་གི་སློབ་དཔོན་ཅིག། དུས་གསུམ་གྱི་རྒྱལ་བ་ཐམས་ཅད་ཀྱི་མཁྱེན་བརྩེ་ནུས་པའི་རང་གཟུགས་བླ་མ་ངག་དབང་རྣམ་རྒྱལ་གཉིས་མཉམ་པ་དང་གནས་ཁང་དེ་ཡང་མ་དག་པའི་རྣམ་པ་ཅན་མ་ཡིན་པ་བླ་མ་ངག་དབང་རྣམ་རྒྱལ་གྱི་ཐུགས་གཉིས་སུ་མེད་པའི་ཡེ་ཤེས་ཀྱི་རང་སྣང་ལས་གྲུབ་པའི་དག་པའི་ཞིང་ཁམས་ཀྱི་གཞལ་ཡས་ཁང་གཉིས་མཉམ་པ་དང་། ཆོས་ཉིད་དུ་གྱུར་པའི་འཁོར་བ་རྡོ་རྗེ་རོ་མ་འདི་ལྟར་དང་ཉོན་མོངས་པའི་རྐྱེན་གྱིས་གང་ཟག་མ་ཡིན་པ། དག་པའི་ས་ལ་གནས་པའི་རིག་པ་འཛིན་པའི་རྣལ་འབྱོར་ཕོ་མོ་ཡིན་སྙམ་པའི་དག་སྣང་དང་ངེས་ཤེས་བརྟན་པོའི་སྒོ་ནས་བླ་མ་ངག་དབང་རྣམ་རྒྱལ་ལ་བརྟེན་པའི་མཚན་བ་ཡང་ཟབ་ཐུན་མོང་མ་ཡིན་པ་འདི་ཉིད་ཞུ་ཡི་དོན་དུ་སྙིང་པ་མེ་ཏོག་དང་བཅས་ཏེ་གསོལ་བ་བཏབ་པ་འདིའི་རྗེས་ཟློས། ཤེས་པའི་རིག་ཤེས་གཙོ་བོའི་བདག་ལ་བཀའ་དྲིན་ཆེ། གཙོ་བོའི་བདག་ལ་བཀའ་དྲིན་ཆེ། གཙོ་བོའི་བདག་ལ་བཀའ་དྲིན་ཆེ། དེ་ནས་སྡོམ་པ་འོག་མ་ནི་སྣོད་དུ་མ་ཚང་བ། གསང་སྔགས་དབང་གི་སྣོད་དུ་མི་རུང་བས་ཐོག་མར་སྐྱབས་གསུམ་གྱི་སྡོམ་པ་ལེན་པའི་སླད་དུ་སྐུ་ཉིད་མཉམ་མེད་ཁམས་གསུམ་ཟིལ་གྱིས་གནོན་པའི་བདག་ཉིད་ཅན་དུ་གསལ། སྤྱི་བོར་རེག་བྱ་ཚད་དཔག་ཏུ་མེད་པ་ལོངས་སྐུའི་ཆ་བྱད་ཅན་དང་ཐུགས་ཀར་ཡེ་ཤེས་སེམས་དཔའི་ངོ་བོ། སློབ་དཔོན་ཆེན་པོ་པདྨ་འབྱུང་གནས་དཔལ་གྱི་སྐྱ་ཡི་ཆ་ལུགས་དང་བཅས་པ། དྭངས་མའི་མཁའ་ལ་འཇའ་ཚོན་འཆར་བ་ལྟར་ཁྲ་ལམ་མེ་གསལ་བའི་མཐའ་སྐོར་དུ། སངས་རྒྱས་བྱང་སེམས་ཡི་དམ་དཔའ་བོ་མཁའ་འགྲོ་དེ་ཉིད་དུ་ཚོགས་དང་བཅས་པ་སྤྲིན་གྱི་ཕུང་པོ་གཅིག་པ་ལྟར་བཞུགས་པ་ཞིག་ཏུ་གསལ་བཏབ་པའི་སྤྱན་སྔར་སྐྱབས་སུ་འགྲོ་བ་དང་སེམས་བསྐྱེད་པའི་སྡོམ་པ་ཇི་ལྟར་དུ་ལེན་སྙམ་པས་འདིའི་རྗེས་ཟློས་མཛོད། དཀོན་མཆོག་གསུམ་ལ་བདག་སྐྱབས་མཆི། དཀོན་མཆོག་གསུམ་ལ་བདག་སྐྱབས་མཆི། སྡིག་པ་ཐམས་ཅད་སོ་སོར། སྡིག་པ་ཐམས་ཅད་སོ་སོར། འགྲོ་བའི་དགེ་ལ་འདི་ཡིས། འགྲོ་བའི་དགེ་ལ་འདི་ཡིས། སངས་རྒྱས་དང་ཆོས་ཡི། སངས་རྒྱས་དང་ཆོས་ཡི། སངས་རྒྱས་ཆོས་དང་ཚོགས་རྫོགས་ལ། སངས་རྒྱས་ཆོས་དང་ཚོགས་རྫོགས་ལ། བྱང་ཆུབ་བར་དུ་བདག་ཀྱང་། བྱང་ཆུབ་བར་དུ་བདག་ཀྱང་། རང་གཞན་དོན་གཉིས་རབ་ཏུ། རང་གཞན་དོན་གཉིས་རབ་ཏུ། བྱང་ཆུབ་སེམས་ནི་བསྐྱེད་པར། བྱང་ཆུབ་སེམས་ནི་བསྐྱེད་པར། བྱང་ཆུབ་མཆོག་གི་སེམས་ནི་བསྐྱེད། བྱང་ཆུབ་མཆོག་གི་སེམས་ནི་བསྐྱེད། སེམས་ཅན་ཐམས་ཅད་བདག་གིས་ནི། སེམས་ཅན་ཐམས་ཅད་བདག་གིས་ནི། བྱང་ཆུབ་ཀྱི་ཕྱིར་ཡོང་བར་བྱ་བ། བྱང་ཆུབ་ཀྱི་ཕྱིར་ཡོང་བར་བྱ་བ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། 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 དེའི་སོ་ཐར་དག་ཚུལ་གྱི་སྡོམ་པ་སྔར་མ་ཐོབ་པ་རྣམས་ཐོབ་པ་གྱིས། ཐོབ་པ་རྣམས་གོང་འཕེལ་བསྐྱར་ཕྱི་མིག་གི་དབང་དུ་དམ་པར་ཞུ་སྙམ་དུ་ཁྱད་པར་གྱི་གསོལ་བ་བཏབ་པ་དེའི་རྗེས་ཟློས་མཛོད། རིགས་ཀྱི་ཚེ་ཕྱི་མའི་ཆོས་ཚུལ་ཚིག་ག་ཡ། རིགས་ཀྱི་ཚེ་ཕྱི་མའི་ཆོས་ཚུལ་ཚིག་ག་ཡ། རིགས་ཀྱི་ཚེ་འཁོར་ལོས་སྒྱུར་རྒྱལ་པདྨ་འབྱུང་། རིགས་ཀྱི་ཚེ་འཁོར་ལོས་སྒྱུར་རྒྱལ་པདྨ་འབྱུང་། རིགས་ཀྱི་གྲུབ་དབང་ངག་དབང་རྣམ་རྒྱལ་གྱིས། རིགས་ཀྱི་གྲུབ་དབང་ངག་དབང་རྣམ་རྒྱལ། ལེགས་ལེགས། ཁྱབ་པ་ཡེ་ཤེས་ཀྱི་བདུད་རྩིས་ཡོངས་སུ་གང་། དྲི་མ་འཁྲུ་བའི་དག་པ་དང་གསེར་གྱི་ཆབ་གསང་རིན་པོ་ཆེ་ནས་ཞབས་ཀྱི་ཐབས་སུ་ཅིག་ཅར་དུ་གསེར་གྱི་ཀློང་རག་མེད་དུ་མཆོག་གི་ཡེ་ཤེས་ནི་བུམ་ལྟ་བུའི་ཡེ་ཤེས་སྨོན་ལམ་གྱི་གནས་སྐབས་ཀྱི་རིགས་སུ་མ་དང་ལས་རླུང་གི་རྟགས་ཚང་བའི་ཡན་ལག་གསུམ་པའི་ཚེ་ཡི་སྐབས་སུ་སྟོན་པའི་ཇི་བཞིན་ཐམས་ཅད་གནས་པའི་ཡེ་ཤེས་རླུང་སེམས་དབུ་མར་གྱུར་པའི་སྲོག་རྩོལ་བར་གྱུར་པའི་སྣང་སྲིད་མི་འགྱུར་ཚེ་ལ་དབང་ཡིན་རིག་འཛིན་གྱི་སྐྱེ་བོའི་ཐོག་ཨ་ཏོ་གང་མི་འགྱུར་གྱི་གསུང་ཐུབ་པའི་སྐྱེ་བོ་ཐུབ་པའི་གསུང་གི་དབང་གིས་བསྟན་པ། རིག་པ་ནི་ས་བོན་ལ་རླུང་གི་རྒྱུ་བ་དང་ས་ཡོམ་དང་ནི་ཐོབ་པའི་སྐྱེ་བོ་ཐོབ་པ་མེད་པ། ཐོབ་པའི་སྐྱེ་བ་སྐྱེ་བོ་ཐོབ་པའི་སྐྱེ་བ། I don't know. མི་བརྗེད་དོན་ལ་གཅེས་པའི་སྤྱོད་པ་མཆོག་ལ་མངོན་པར་སྤྱད་དེ་ཀུན་གསལ་ཞིང་། ཆོས་མཐུན་གྱི་བསྔོ་བ་བྱས་པ་རྒྱ་མཚོའི་ཚོགས་བཞིན་བཞེས་ལ་བདག་གི་ཆོས་ཀྱི་རྟག་པར་རྒྱུན་དུ་བསྐུལ་བར་གསོལ་བ་འདེབས་པའི་སླད། ཅིག་འོང་བས། ཏེ་ནེ་རིགས་སུ་གྲུབ་པ་པདྨ་དབང་ཆེན་ནམ་པདྨ་མཐར་བྱེད་དང་རྡོ་རྗེ་རིགས་སུ་གྲུབ་པ་རྡོ་རྗེ་ཁྲོ་བོ་རྟ་མགྲིན་ནག་པོ་དང་དེ་དག་དང་ཧེ་རུ་ཀ་ལྟར་གྲུབ་པ་དང་ཁྲོ་བོ་ལྟར་གྲུབ་པ་སོགས་སྒྲུབ་ལུགས་ཀྱི་འགྲེལ་གྱི་ ཏིང་འཛིན་ཡེ་ཤེས་ཕུང་པོ་ཅན། ཏིང་འཛིན་ཡེ་ཤེས་ཕུང་པོ་ཅན། སྲིད་པའི་འཁོར་ལོ་རྣམ་སྦྱོང་བ། སྲིད་པའི་འཁོར་ལོ་རྣམ་སྦྱོང་བ། དེ་བཞིན་གཤེགས་པའི་རིན་ཆེན་གཏེར། དེ་བཞིན་གཤེགས་པའི་རིན་ཆེན་གཏེར། ཁྲོ་བོའི་རྟ་ལ་བཀའ་དྲིན་ཆེ། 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 སངས་རྒྱས་ཆོས་དང་ཚོགས་མཆོག་ལ། སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་བདག་སྐྱབས་མཆི། བྱང་ཆུབ་བར་དུ་བདག་སྐྱབས་མཆི། རང་གཞན་དོན་གཉིས་རབ་སྒྲུབ། རང་གཞན་དོན་གཉིས་རབ་སྒྲུབ། བྱང་ཆུབ་སེམས་ནི་བསྐྱེད་པར་བགྱི། བྱང་ཆུབ་སེམས་ནི་བསྐྱེད་པར་བགྱི། མཆོག་གི་སེམས་ནི་བསྐྱེད་བགྱི། བྱང་ཆུབ་མཆོག་གི་སེམས་ནི་བསྐྱེད་བགྱི། སེམས་ཅན་ཐམས་ཅད་བདག་གིས་དོན་དུ། སེམས་ཅན་ཐམས་ཅད་བདག་གིས་དོན་དུ། བྱང་ཆུབ་ཀྱི་ཕྱོགས་ཡོང་བར་བྱ་བ་ལ། བྱང་ཆུབ་ཀྱི་ཕྱོགས་ཡོང་བར་བྱ་བ་ལ། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། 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 ཨོཾ་སྭ་བྷཱ་ཝ་ཤུདྡྷ་སརྦ་དྷརྨ་སྭ་བྷཱ་ཝ་ཤུདྡྷ། ཁྱེད་རང་རྣམས་ཁྲོ་བོའི་རྒྱལ་པོ་རྟ་མགྲིན་སྐུ་མདོག་དམར་པོ་དཔའ་ཞིང་བརྗིད་པ་ཤིན་ཏུ་གཟི་བརྗིད་ཅན། མཆེ་བ་གཙིགས་པ་སྨིན་དྲུག་དམར་ལ་གདུག་པ་སྨིན་མ་མཐོ་ལ་གདུག་པ། དབུ་གཙུག་ན་དང་པོ་སྒྲ་མི་སྙན་པ་འཕགས་པའི་སྒྲ་སྐད་དྲག་ཏུ་བྱེད་པའི་ཁམས་གསུམ་དབང་དུ་སྡུད་པ་ཕྱག་ ཨ་ ཨ་ ད་རིས་གཞལམ་སྒང་རྫོང་ཁག་ནང་སྐྱབས་རྗེ་རྗེ་མཁན་རིན་པོ་ཆེ་ཕྱག་ཕེབས་གནང་སྟེ་གི་སྦེ་བཀའ་དབང་ཉིནམ་གསུམ་པ་འདི་ཏེ་ད་རིས་ཀྱི་སྦེ་མཇུག་བསྡུ་གནང་པས་ཟེར་ཁྱོད་ལུ་གནས་ཚུལ་བཟུམ་སྦེ་ཞུ་ནི། དེ་དང་གཅིག་ཁར་ད་རིས་སྐྱབས་རྗེ་རིན་པོ་ཆེ་རྡོ་རྗེ་འཆང་གི་ཁྲི་ཐོག་ལུ་བཞུགས་ཏེ་གི་སྦེ་ཁྱོད་ར་མི་མང་ལུ་དད་པ་དང་མོས་གུས་བསྐྱེད་པ་ཅིན་ལེགས་ཤོམ་འོང་ཟེར་ཞུ་ནི། དེ་མ་ཚད་སྒྲུབ་གནང་ནི་འདི་གི་དབང་གི་བྱིན་རླབས་ཀྱི་མཇུག་འདི་ཡང་ད་རིས་ཨིན་པས་ཟེར། ཏེ་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཆོས་ཀྱི་འཁོར་ལོ་འབྲུག་རྒྱལ་ཁབ་ མངའ་སྡེ་ནང་ལུ་བསྐོར་ཏེ་གི་སྦེ་བྱིན་རླབས་ཀྱི་བདུད་རྩི་འདི་བཅུད་འདི་ཆུ་གཞལམ་སྒང་རྫོང་ཁག་གི་མི་མང་ལུ་འབགཔ་ཨིན་པས། ཏེ་ཁྱོད་ར་དགའ་བ་དང་སྤྲོ་བ་དད་པ་དང་མོས་གུས་ལེགས་ཤོམ་སྦེ་བསྐྱེད་གནང་ཟེར་ཞུ་ནི། ཏེ་ད་རིས་མཇུག་བསྡུ་སྟེ་གི་གནངམ་ཨིན་པས། ཏེ་དབང་གི་ལྷ་ཡི་ངོས་འཛིན། དབང་གི་དད་པ་དང་དམ་ཚིག་སྲུང་དགོ། དགེ་བ་དང་ཕན་ཡོན་འདི་ཚུ་ལེགས་ཤོམ་སྦེ་ཚེ་སློབ་ཚུ་གིས་ཁྱོད་ར་མི་མང་ལུ་ གཞལམ་སྒང་གི་གྲྭ་ཚང་གི་བླ་མ་གནས་བརྟན་གྱིས་དབུ་ཁྲིད་ཀྱི་གྲྭ་ཚང་དམངས་དང་དྲང་སྲོང་རྫོང་བདག་དང་ཁྲིམས་དཔོན་གཉིས་ཀྱིས་དབུ་ཁྲིད་ཀྱི་གཞུང་གཡོག་པ། སྒརཔ་སྤྱི་མི་གིས་དབུ་ཁྲིད་ཀྱི་ང་བཅས་ར་མི་སེར་ཚོང་པ། དེ་ལས་ཨི་སི་ཀུ་ལི་ཁྲིམས་སྲུང་སྒར་པ་ལ་སོགས་པ་ཆ་མཉམ་འཛོམས་གནང་སྟེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མི་སེར་འདི་ཚུ་གི་དད་པ་འགྱུར་ལྡོག་མེད་པ་ལས་བརྟེན་ཏེ་གི་མི་སེར་གྱི་དད་པ་རྟག་ཏུ་འགྱུར་མི་གཏོང་ཚུགས་ཞུ། དེ་ལས་མངའ་བདག་རིན་པོ་ཆེ་ཐུགས་རྗེ་ལས་མི་སེར་ལུ་ཕན་ཅི་ཡོད་པ་ཅིན་ཟེར་ཐུགས་རྗེ་གནང་སྟེ་སྐྱབས་རྗེ་རིན་པོ་ཆེ་གི་དབུ་ཁྲིད་ཀྱི་ང་བཅས་ཕན་ཡོན་ཆ་ཁྱབ་པ་གི་བཅུད་ཀྱི་ལོ་ནང་སྐྱོང་ས་ལས་འགོ་བཙུགས་ཏེ་ད་རེས་གཞལམ་སྒང་ལས་འགོ་བཙུགས་ཏེ་ནང་འཁོད་ལུ་རྫོང་ཁག་མང་རབས་ཅིག་ལུ་མི་སེར་ཁྲི་དང་འབུམ་ལས་ལྷག་པའི་མི་སེར་ཅིག་ལུ་མང་རབས་ཅིག་ལུ་ཏེ་ང་བཅས་ཀྱི་ཆོས་ཀྱི་འབྲེལ་བ་འབད་ཚུགས་ནི་འདི་སྐྱབས་རྗེ་རིན་པོ་ཆེ་སྐུ་འོ་བརྒྱལ་ཏེ་ར་འབད་ས་ཅིག་ལུ་མི་སེར་ལུ་ཕན་ཐབས་དེ་བཟུམ་ཅིག་ཐོབ་ད་ས་ཅིག་ལུ་ཏེ་གནམ་མེད་ས་མེད་ལེགས་ཤོམ་མ་ནི་མས་ཟེར་ཏེ་སྐྱབས་རྗེ་རིན་པོ་ཆེ་གི་ཁ་ཐུག་ལས་ཏེ་དེ་སྦེ་བཀའ་གནང་ནུག། ཏེ་གཙོ་བོ་ར་ད་ང་བཅས་ར་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ཨིན། དེ་ཨིན་པ་མ་ཚད་ཏེ་ཆོས་ཟབ་ས་བདུད་ཟབ་ཟེར་ཆོས་དེ་བཟུམ་ཅིག་གི་བྱ་བ་འབད་བ་ལུ་ཏེ་སྟབས་མ་བདེཝ་གི་ཏེ་བར་ཆད་སྦོམ་ཅིག་ཨིན། ཏེ་ཨིན་ཏེ་ར་འབད་ས་ཅིག་ལུ་དང་པ་ཏེ་ལྷ་དཀོན་མཆོག་གསུམ་གྱི་ཐུགས་རྗེ་དང་སྐྱབས་རྗེ་རིན་པོ་ཆེ་སྐུ་བསོད། ཏེ་གཉིས་པ་ང་བཅས་ར་མི་སེར་འདི་ཚུ་གི་དད་པ་འགྱུར་ལྡོག་མེད་ཆ་མཉམ་དམ་ཚིག་མཐུན་པ་ལས་བརྟེན་ཏེ་གི་ཏེ་དུས་ཅི་རྫོང་ཁག་མང་རབས་ཅིག་ནང་ལུ་ཏེ་མ་ལྷོད་པའི་གི་ཏེ་ཆོས་ཀྱི་བྱ་བ་རྒྱ་ཆེན་པོ་ནན་གྱིས་བསྐོར་ཏེ་ར་འབད་ས་ཅིག་ལུ་ཏེ་བར་ཆད་རྩ་ལས་མ་བྱུང་། འོ་དེ་ཏེ་གཙོ་བོ་ར་ཐ་དམ་ཚིག་གི་འགྱུར་ལྡོག་མ་ལོག་པར་ཏེ་གཅིག་གཅིག་ལུ་དད་པ་དང་དང་བ་རྒྱ་ཆེན་པོ་ཡོད་པ་ལས་བརྟེན་ཏེ་གི་ཏེ་ལཱ་ལམ་ལུ་ཏེ་དེ་སྦེ་འགྱོ་ནི་ཨིན། དེ་མེན་ད་ས་ཅིག་ང་བཅས་ར་ཆོས་ཟབ་ས་བདུད་ཟབ་ཟེར་ཉི་མ་གཅིག་དང་གཉིས་ཀྱི་ཆོས་ཀྱི་འཁོར་ལོ་བསྐོར་ས་ལུ་ཏེ་དམ་ཚིག་གི་ཏེ་ཉམས་ཀྱི་སྐྱོན་ལས་བརྟེན་ཏེ་གི་ཉམས་བཞེས་ཕོག། ཡང་ན་ཏེ་བླ་མ་ལུ་སྐུ་གཟུགས་ཀྱི་སྟབས་མ་བདེཝ་རྣམ་པ་བྱུང་། ཡང་ན་ང་བཅས་ར་དབང་ཞུ་མི་ཆ་ཁྱབ་ལུ་ཏེ་སྟབས་མ་བདེཝ་བྱུང་ཉེན་ཁ་ལེ་ཤ་ར་ཡོད། ཏེ་དེ་ཚུ་རྩ་ལས་མ་བྱུང་ནི་འདི་ང་བཅས་ར་ག་ར་མི་སེར་ཆ་མཉམ་གྱི་ཁ་ཐུག་ལས་ཆོས་ཀྱི་ལུ་ཁ་སྐོང་དུ་ཆུག་པ་ཅིན་ཁྱད་པར་དུ་གདུང་སོགས་བསམ་གྱིས་མི་ཁྱབ་པ་ཡོད་མི་དེ་དང་ལྷ་དང་བླ་མ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་དེ་བཟུམ་མའི་གི་བར་ཆད་རྩ་ལས་ སློང་དང་ལྷག་མ་སྦྱིན་དང་གནོད་བྱེད་དང་སྲིན་པོ་དང་ཡི་དྭགས་དང་ཤ་འདྲེ་བྱེད་དང་འབྱུང་པོ་རྣམས། ནམ་མཁའ་ལྡིང་དང་མིའམ་ཅི་དང་རིག་པ་འཛིན་པ་ལ་སོགས་རྒྱལ་པོ་དང་རྒྱལ་མོ་དང་གཡོག་དང་འཁོར་དུ་བཅས་པ་རྣམས་དེ་རིང་མ་ཉམས་པ་བཞིན་དུ་འདི་ལྟར་ཐུགས་རྗེ་ཆེན་པོའི་བཀའ་དྲིན་ནི་མྱུར་བ་ཉིད་དུ་ཕྱི་རོལ་བདེ་གཤེགས་གང་དག་མི་མཐོང་བ་དེ་དག་བཅོམ་ལྡན་འདས་མགོན་པོ་ཚེ་དཔག་ཏུ་མེད་པའི་དཀྱིལ་འཁོར་དུ་དབང་བསྐུར་ཞིང་། ཁྱིམ་དུ་མཎྜལ་གནས་ཀྱི་གཞི་བཅོས་པ་ཚར་དུ་དངར། ཞིང་ཁམས་རྒྱ་མཚོ་སྣོད་ཀྱི་སྐྱེ་བ་བླ་མ་ལ་ལུས་ངག་ཡིད་གསུམ་གྱིས་སུ་ཡི་གཉེན་པོ་དང་ལྡན་པའི་རབ་ཏུ་བྱུང་བ་ལ་ཕན་པ་མཛད་པ་ཡི། དུས་གསུམ་རྒྱལ་བ་སྲས་བཅས་ལ་དགའ་བའི་སེམས་ཀྱིས་རི་རབ་ལ་སོགས་གདུལ་བྱ་ལ་རང་རང་བསམ་པ་ཇི་ལྟ་བར་ཟབ་པ་རབ་ཏུ་སྙིང་རྗེ་གོ་གོ་ཏོ་ཚེ་གོ་སོ་ཐུགས་ཀྱི་ཕྲིན་ལས་ཀྱི་གསང་བ་བསམ་གྱིས་མི་ཁྱབ་པ། འཁོར་བ་དེ་སྲིད་དུ་མྱ་ངན་མི་འདའ་བཞུགས་སུ་གསོལ། བདག་ནི་བྱིན་གྱིས་བརླབ། དུས་གསུམ་རྒྱལ་བ་ཆོས་ཀྱི་ལས་མ་ཤར་འགྲོ་བ་མ་ལུས་པ། བྱང་ཆུབ་སྙིང་པོ་དོན་ཕྱིར་བསྔོ། མངོན་པར་དང་པོར། ཨཱཿཧཱུྃ་དབང་ཆེན་གསེར་གྱི་ས་གཞི་དབང་། རིགས་ཀྱི་ཨཱཿཧཱུྃ་གི་ཤ་རི་ཀུ་ཡོ་གི་ཡི་ཚོ་རི་རྒྱལ་པོ་རི་རབ་ས་ར་ལི་ཀོང་པོ་ནོར་བུ་ལ་ཆོས་སྐྱོང་དམ་མི་ཉན་ཤར་གྱི་ལི་དང་ལི་ཧོ་ར་ང་ཡ་ཏ་ང་ཡ་ཤིན་ནུ་ཀུ་ཡོ་ཏེ་ཀ་དང་ཚོ་ཆེ་རིན་པོ་རིན་པོ་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་མ་དཔེ་རིན་པོ་ཆེ་ཆུ་བོའི་ཆེན་པོའི་ཁང་པ་ཉིད་མ་མི་དགེ་སྡུག་བསྔལ་ཅི་རིགས་ཐེག་པ་ཀུན་ལ་ཉོན་དེ་ཚེ་སྐུ་ཚེ་སུ་ཚེ་སུ་ཚེ་གི་བསྔོ་བ་བྱ་བ་ཐམས་ཅད་གསུངས་ཤིང་། ཐམས་ཅད་ཆོས་ཀྱི་འཁོར་ལོ་ལྟ་བ་རྗེས་སུ་བསྐུལ་བ་སོགས། འཇིག་རྟེན་མེད་དུ་འབུལ་བར་བགྱིའོ། ཐུགས་རྗེ་འགྲོ་བའི་མགོན་དུ་གཟིགས། འདི་ནི་བྱིན་གྱིས་བརླབ་ཏུ་གསོལ། གུ་རུ་ཡི་དམ་མེད། མྱ་ངན་མི་འདའ་བཞུགས་སུ་གསོལ། བདག་གཞན་ཀུན་གྱི་བསམ་པ་ཡི། དུས་གསུམ་གཤེགས་པ་མ་གྱུར་འགྲོ་བ་མ་ལུས་པ། བྱང་ཆུབ་སྙིང་པོ་ཐོབ་ཕྱིར་བསྔོ། ཨོཾ་བཛྲ་བྷུ་མི་ཨཱཿཧོ། གསེར་གྱི་ས་གཞི། ཨོཾ་བཛྲ་རིགས་ཀྱི་ཨཱཿཧོ། ཏེ་ཤ་རི་ཁོར་ཡུག་གི་ཁོར་ཡུག་ཨི་སྭ་རི་ཤ་བ་རི་ར་ཤ་རི་འགྲོ་དོན་དབང་གི་འོག་ཏུ་རྒྱུན་དུ་བཞུགས་སུ་གསོལ། གཞན་ནི་མཐུན་རྐྱེན་རྣམ་གསུམ་གྱི་དེ་ཡི་དམ་པ་ནི་ཡོད་ད་ཡོད། སྙིང་རྗེའི་དགེ་ཚོགས་ཐམས་ཅད་གཅིག་ཏུ་བསྡུས་ཤིང་བཟུང་བའི་མཐུ་ལ་བརྟེན་ནས། སྐྱེ་བའི་སྐྱེས་ཆེན་རྒྱལ་དབང་བུ་རམ་ཤིང་པའི་ལུང་རྟོགས་ཀྱི་བསྟན་པ་རིན་པོ་ཆེ། ཁྱད་པར་དཔལ་ལྡན་འབྲུག་པའི་བཤད་སྒྲུབ་ཀྱི་བསྟན་པ་རིན་པོ་ཆེ་འདི་ཉིད། མི་ཉམས་ཤིང་ཡུན་དུ་གནས་པ་དང་བསྟན་འཛིན་གྱི་སྐྱེས་བུ་དམ་པ་སྔ་རབས་ཞི་བར་གཤེགས་པ་ཐམས་ཅད་ཀྱི་ཐུགས་ཀྱི་དགོངས་པ་ཡོངས་སུ་རྫོགས། ད་ལྟ་ཞལ་བཞུགས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཀྱི་ ཨ་ ཀེ་ལ་ཀེ་